གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དག། འདི་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་འདི་ཉིད་བཤད་པར་བྱ་བ་ལ། ལེའུ་10ཡོད་པའི་གྲས་ལས། ད་སྐབས་སུ་བབ་པ་ལེའུ་གཉིས་པ་སྡིག་བཤགས་ཀྱི་ལེའུ་འདི་མར་བཤད་པའི་སྐབས་སུ་ཨིན་ཟེར་ཞུ་ནི་ཨིན། ད་སྡིག་བཤགས་ཀྱི་ལེའུ་འདི་གཙོ་བོ་ད་ང་བཅས་ར་ལེའུ་དང་པོའི་སྐབས་སུ་ཏེ་ད་གནམ་མེད་ས་མེད་ཀྱི་ཕན་ཡོན་ཅན་གྱི་ཅིག་བྱང་ཆུབ་ཀྱི་སེམས་རིན་པོ་ཆེ་འདི་ཕར་གསུངས་ཡི་པ་སྨོ་ལགས། ད་ཨ་ནི་ཕན་ཡོན་ཅན་གྱི་བྱང་ཆུབ་ཀྱི་སེམས་རིན་པོ་ཆེ་འདི་རང་གི་རྒྱུད་ལུ་བླང་དགོ་པ་ཅིན་ཏེ་ག་དེ་སྦེ་བླང་ནི་ཨིན་ན་དེ་གི་སྐོར་འདི་མར་བསྟན་དོ་མས་ཟེར་ཞུ་ནི་ཨིན། ད་འདི་བླང་ཚུལ་བཤད་པའི་སྐབས་ལུ་ཡང་ད་སྦྱོར་དངོས་རྗེས་གསུམ་གྱི་ཐོག་ལས་ད་བླང་ཚུལ་འདི་མར་བཤད་འོང་མས། ཏེ་དང་པོ་སྦྱོར་བ་བཤད་པའི་སྐབས་སུ་ཨིན། སྦྱོར་བ་བཤད་པ་དེ་ལ་ཡང་རང་གི་རྒྱུད་དག་པར་བྱ་བ་དང་གཞན་དོན་ལ་བློ་སྦྱང་བ་ཟེར་དོན་ཚན་རྣམ་པ་གཉིས་ཡོད། དང་པོ་བཤད་པའི་སྐབས་དེ་ལ་ཡང་ད་ཡན་ལག་བརྒྱད་ཟེར། དེ་ལས་ཡན་ལག་བརྒྱད་ཀྱི་ཐོག་ལས་ད་རང་གི་རྒྱུད་དག་པར་བྱ་བ་འདི་མར་བཤད་འོང་མས་ཟེར་ཞུ་ནི། ད་ཡན་ལག་བརྒྱད་ཡོད་པའི་གི་གྲས་ལས་དང་པོ་འདི་མཆོད་པ་སྐོར་འདི་མར་བཤད་པའི་སྐབས་སུ་ཨིན། ད་མཆོད་པ་འདི་ལུ་ཡང་མཆོད་པ་སྤྱིར་བསྟན་པ་དང་མཆོད་པ་བྱེ་བྲག་ཏུ་བཤད་པ་ཟེར་དོན་ཚན་རྣམ་པ་གཉིས། ད་སྐབས་སུ་བབ་པ་འདི་མཆོད་པ་བྱེ་བྲག་འདི་མར་བཤད་པའི་སྐབས་སུ་ཨིན། མཆོད་པ་བྱེ་བྲག་བཤད་པ་འདི་ལ་ཡང་དོན་ཚན་རྣམ་པ་དྲུག་ཡོད་ས་ལས་ད་དང་པོ་བདག་པོས་ཡོངས་སུ་མ་བཟུང་བའི་མཆོད་པ་དང་། གཉིས་པ་ལུས་འབུལ་བའི་མཆོད་པ། དེ་གོང་དུ་སོང་གོང་དུ་ཞུ་ཚར་ཡི་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་འདི་གསུམ་པ་བློ་ཡིས་སྤྲུལ་པའི་མཆོད་པ་ཟེར་ན་ཡང་འདྲ། ད་ཡིད་ཀྱིས་སྤྲུལ་པའི་གི་མཆོད་པ་ཟེར་ན་ཡང་འདྲ། ད་འདི་མར་བཤད་པའི་གི་སྐབས་སུ་ཨིན་ལགས། ད་ཡིད་ཀྱིས་སྤྲུལ་པའི་གི་མཆོད་པ་འདི་ལུ་ཡང་དོན་ཚན་རྣམ་པ་12ཡོད་ས་ལས་ཏེ་ཁ་ཙ་གི་བར་ན་ལུ་བཞི་ཐམ་པ་གོང་དུ་ཞུ་ཚར་ཡི་ཟེར་ཞུ་ནི་ལགས། ད་སྐུ་ཁྲུས་གསོལ་བའི་གི་མཆོད་པ། དེ་ལས་ཕྱི་དོར་བྱེད་པའི་གི་མཆོད་པ། ན་བཟའ་འབུལ་བའི་མཆོད་པ། དེ་ལས་རྒྱན་ཆ་ཕུལ་བའི་གི་མཆོད་པ་བཞི་འདི་ཁ་ཙ་ཞུ་ཚར་ཡི་ཟེར་ཞུ་ནི། ད་ད་རེས་ལས་ད་ལྔ་པ་ད་དྲིའི་མཆོད་པ་འདི་ཨིན་པས་ཟེར་ཞུ་ནི་ལགས། ད་འདི་སྟོན་པའི་གི་གཞུང་འདི་ཨ་ནཱ་ལས་མར་ད་ཨིན། སྟོང་གསུམ་ཀུན་ཏུ་དྲི་ངད་ལྡང་བ་ཡི། དྲི་མཆོག་རྣམས་ཀྱིས་ཐུབ་དབང་ཀུན་གྱི་སྐུ། གསེར་སྦྱངས་བཙོ་མ་བྱི་དོར་བྱས་པ་ལྟར། འོད་ཆགས་འབར་བ་དེ་དག་བྱུག་པར་བགྱི། ཟེར་ད་ཨ་ནེམ་ཅིག་གི་ནང་ན་ལུ་ད་དྲིའི་མཆོད་པ་འདི་བསྟན་འོང་པས་ཟེར་ཞུ་ནི། ད་དྲི་ཟེར་མི་འདི་ཏེ་མ་ཤེསཔ་ག་ཅི་ཡང་མེད། ང་བཅས་ར་ནམ་རྒྱུན་དུ་དྲི་མ་ཟེར་མི་འདི་ར་ཨིན། དྲི་ཟེར་མི་འདི་ར། ད་དྲིམ་ཞིམ་ཏོང་ཏོ་འདུག་ལོ། ད་དྲིམ་དུག་ཁ་ཁ་འདུག་ལོ་ཟེར་མི་གི་ཨ་ནི་དྲིམ་འདི་ར་ཨིན་ཟེར་ཞུ་ནི་ལགས། ད་དྲིའི་མཆོད་པ་ཕུལ་བའི་སྐབས་སུ་ལུ་ད་ག་དེ་སྦེ་ཕུལ་ནི་ཨིན་ན་ཟེརཝ་ད་ལུ། སྟོང་གསུམ་ཀུན་ཏུ་དྲི་ངད་ལྡང་བ་ཡི་ཟེར་གང་ལས། ད་སྟོང་གསུམ་སྦེ་བརྩི་ནི་ཡོད། སྟོང་དང་པོ་སྤྱི་ཕུད་ཀྱི་འཇིག་རྟེན། སྟོང་གཉིས་པ་བར་མའི་འཇིག་རྟེན་གྱི་ཁམས། སྟོང་གསུམ་པ་སྟོང་གསུམ་གྱི་སྟོང་ཆེན་པོ་ཟེར་ཨ་ནི་བཟུམ་གྱི་ད་སྟོང་གསུམ་ཟེར་དེ་སྦེ་བརྩི་ནི་ཡོད། ད་སྟོང་དང་པོ་བརྩི་འོངམ་ད་ལུ་ད་ལྟོ་མངོན་པ་མཛོད་ཀྱི་ནང་ན་ལུ། གླིང་བཞི་དང་ནི་ཉི་ཟླ་དང་། རི་རབ་དང་ནི་འདོད་ལྷ་དང་། ཚངས་པའི་འཇིག་རྟེན་སྟོང་ལ་ནི། སྟོང་ནི་སྤྱི་ཕུད་ཡིན་པར་འདོད། དེ་སྟོང་ལ་ནི་སྟོང་གཉིས་པ། བར་མའི་འཇིག་རྟེན་ཁམས་ཞེས་བྱ། དེ་སྟོང་ལ་ནི་སྟོང་གསུམ་མོ་ཟེར་གསུངས་དོ་བཟུམ་སྦེ། ད་དང་པོ་སྟོང་སྤྱི་ཕུད་སྟོང་དང་པོ་སྤྱི་ཕུད་བརྩི་བའི་སྐབས་སུ་གླིང་བཞི། ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཟེར། དེ་བཟུམ་སྦེ་གི་ཉི་མ་དང་ཟླ་བ། དེ་བཟུམ་སྦེ་གི་རིའི་རྒྱལ་པོ་རི་རབ། འོ་དེ་བཟུམ་སྦེ་གི་འདོད་པའི་གི་ལྷ་དང་དེ་བཟུམ་སྦེ་གི་ཚངས་པའི་གི་འཇིག་རྟེན། ད་ཨ་ནི་སྟོང་ཕྲག་གཅིག་ལུ་ཏེ་སྟོང་དང་པོ་སྤྱི་ཕུད་ཀྱི་འཇིག་རྟེན་ཟེར་ཏེ་དེ་སྦེ་བརྩིཝ་ཨིན་ལགས། གླིང་བཞི་སྟོང་ཕྲག་གཅིག། ཉི་མ་དང་ཟླ་བ་སྟོང་ཕྲག་གཅིག། རིའི་རྒྱལ་པོ་རི་རབ་སྟོང་ཕྲག་གཅིག། འདོད་པའི་གི་ལྷ་སྟོང་ཕྲག་གཅིག། ཚངས་པའི་གི་འཇིག་རྟེན་སྟོང་ཕྲག་གཅིག། ཨ་ནི་སྟོང་ཕྲག་གཅིག་ལུ་ཏེ་སྟོང་དང་པོ་སྤྱི་ཕུད་ཀྱི་འཇིག་རྟེན་ཟེར། དེ་ལས་ད་ཨ་ནི་སྟོང་དང་པོ་སྟོང་ཕྲག་གཅིག་གི་ཏེ་སྟོང་གཉིས་པ་བར་མའི་འཇིག་རྟེན་གྱི་ཁམས་ཟེར། དེ་ལས་སྟོང་གཉིས་པ་བར་མའི་འཇིག་རྟེན་གྱི་ཁམས་སྟོང་ཕྲག་གཅིག་གི་ཏེ་སྟོང་གསུམ་གྱི་སྟོང་ཆེན་པོ་ཟེར། ད་སྟོང་གསུམ་པ་སྟོང་གསུམ་གྱི་སྟོང་ཆེན་པོ་ཟེར། ཨ་ནི་སྦེ་རྩིས་འགྱོཝ་ཨིན་ཟེར་ཞུ་ནི། སྟོང་གསུམ་རྩིཝ་ད་ལུ་ལགས། ད་ཨ་ནི་སྟོང་གསུམ་ཀུན་ཏུ་དྲི་ངད་ལྡང་བ་ཡི་ཟེར། ཨ་ནི་བཟུམ་གྱི་སྟོང་གསུམ་གྱི་འཇིག་རྟེན་ཡོད་ཚད་ཅིག་གི་ནང་ན་ལུ་ དྲི་ངད་ལྡང་བ་ཡི་ཟེར། དྲི་ངད་ཟེར་བ་དེ་དྲི་ཞིམ་པ་ཟེར་བའི་གི་དོན་དག་ཨིན། དྲི་ངད་ཟེར་མི་དེ་དྲི་ཞིམ་པ། ལྡང་བ་ཡི་ཟེར་བ་ཅིན་ཁྱབ་པར་བྱེད་པ་ཟེར་བའི་དོན་དག་ཨིན། ཕར་སྟོང་གསུམ་གྱི་ནང་ན་ལུ་དྲི་ཞིམ་པའི་གི་ཁྱབ་པར་བྱེད་པ་ཡི། དྲི་མཆོག་རྣམས་ཀྱིས་ཟེར་ཨ་ནི་སྟོང་གསུམ་ཡོད་ཚད་ཐམས་ཅད་ཀྱི་ནང་ན་ལུ་དྲི་ཞིམ་པོ་གིས་ཁྱབ་ཐུབ་པའི་གི་དྲི་མཆོག་ཏུ་གྱུར་པ་དེ་ཚུ་གིས་ཟེར་མས། དྲི་མཆོག་རྣམས་ཀྱིས། ཐུབ་དབང་ཀུན་གྱི་སྐུ་ཟེར། ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཡོད་ཚད་མེད་ཚད་ག་ར་གི་སྐུ་ལུ་ཟེར་མས། གསེར་སྦྱངས་བཙོ་མ་བྱི་དོར་བྱས་པ་ལྟར། དཔེར་ན། ད་གསེར་སྦྱངས་བཙོ་མ་ཟེར་བ་ཅིན་གསེར་བཙོ་མ་ཟེར་མི་ཅིག་ང་བཅས་གསེར་ལུ་ཕར་རྣམ་པ་གཉིས་སྦེ་ཕྱེཝ་ད་ལུ་གསེར་བཙོ་མ་དང་གསེར་རྡོ་ཟེར་རྣམ་པ་གཉིས་ཕྱེ་ནི་ཡོད། ད་གསེར་བཙོ་མ་ཟེར་མི་དེ་གསེར་དེ་ཕར་བཙོས་དེ་ལས་ཕར་བསྲེགས་བརྡར་ད་ཨ་ནི་འབད་མི་དེ་ལུ་གསེར་བཙོ་མ་ཟེར་སླབ་ཨིན། ཏེ་གསེར་རྡོ་ཟེར་མི་དེ་ཕར་དེ་ལས་གསེར་བཙོ་དེ་ལས་བསྲེགས་བརྡར་སྦེ་མ་འབད་མི་གི་ད་གསེར་གྱི་རྡོ་རྡོག་རྡོག་དེ་ལུ་ད་གསེར་རྡོ་ཟེར་སླབ་ཨིན། ཨ་ནི་ད་གསེར་ཨ་ནི་བཟུམ་གྱི་རྣམ་པ་གཉིས་ཡོད་ས་ལས་གསེར་ལེགས་ཤོམ་དེ་ཏེ་གསེར་བཙོ་མ་ཟེར་མི་དེ་ཨིན། ཏེ་ཨ་ནི་གསེར་བཙོ་མ་དེ་ཕར་ཏེ་ད་ཕར་ཨ་ནི་སྦེ་བྱི་དོར་བྱས་འོངམ་ད་ལུ་ཕར་ཕྱག་ལེགས་ཤོམ་སྦེ་བརྡར་བསྲེགས་བཅད་བརྡར་ད་ཨ་ནི་སྦེ་འོང་པའི་སྐབས་སུ་ལུ་ཏེ་གནམ་མེད་ས་མེད་ཀྱི་འོད་མ་འདྲཝ་ཅིག་སྦེ་ར་ཐོན་ནི་ཡོད་ཟེར་མས་པ་གསེར་དེ་ཚུ་ལུ། ཨ་ནི་བཟུམ་སྦེ་གསེར་སྦྱངས་བཙོ་མ་བྱི་དོར་བྱས་པ་ལྟར། དཔེ་གསེར་སྦྱངས་བཙོ་མ་ཕར་བརྡར་ཏེ་གི་སྦེ་འབད་དོ་བཟུམ་སྦེ་འོད་མཆོག་འབར་བ་དེ་དག་བྱུག་པར་བགྱི། ཟེར་ད་ཨ་ནི་ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་སྐུ་དེ་ཚུ་ལུ་ཡང་དྲི་མཆོག་ཏུ་གྱུར་པ་དེ་ཚུ་གིས་ཏེ་དབུ་ཞིནམ་ལས་འོད་ཆེམ་ཆེམ་སྦེ་ཏེ་དེ་སྦེ་བཟོ་ཞིནམ་ལས་ཏེ་དྲི་མཆོག་ཏུ་གྱུར་པ་དེ་ཕུལ་དགོ་ཟེར་གསུངསམ་མས། འོད་མཆོག་འབར་བ་དེ་དག་བྱུག་པར་བགྱི་ཟེར། ད་ཨ་ནི་ནང་ན་ག་ཅི་གསུངསམ་སྨོ་ཟེར་བ་ཅིན་ད་དྲི་གནམ་མེད་ས་མེད་ཀྱི་མཆོག་ཏུ་གྱུར་པ་དྲི་ཞིམ་པ། དཔེར་ན་དྲི་ཞིམ་པ་དེ་སྟོང་གསུམ་གྱི་ནང་ལུ་ཁྱབ་ཚུགས་པའི་གི་དྲི་ཞིམ་པ་མཆོག་ཏུ་གྱུར་པ། ཨ་ནི་དེ་ཚུ་གིས་ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་ཡོད་ཚད་མེད་ཚད་ཅིག་ལུ་ཏེ་གསེར་སྦྱངས་བཙོ་མ་བྱི་དོར་འབད་འབད་དོ་བཟུམ་སྦེ་ཏེ་ད་སྐུ་དེ་ཚུ་གི་ཐོག་ལུ་ཏེ་མར་དབུ་ཞིནམ་ལས་ཏེ་འོད་ཆེམ་ཆེམ་སྦེ་ཏེ་མར་དེ་སྦེ་བཟོ་ཞིནམ་ལས་ཏེ་དྲིའི་མཆོད་པ་དེ་ཏེ་དེ་སྦེ་ཕུལ་དགོ་གསུངསམ་མས། ད་ཨ་ནི་ལྔ་པ་དྲིའི་མཆོད་པ་དེ་ཨིན། ད་དྲུག་པ་མེ་ཏོག་གི་མཆོད་པ་དེ་ཨིན། ཐུབ་དབང་མཆོད་ནི་མཆོག་ལ་ཡིད་འོང་བའི། མེ་ཏོག་མནྡ་ར་དང་པདྨ་དང་། ཨུཏྤལ་ལ་སོགས་དྲི་ཞིམ་ཐམས་ཅད་དང་། ཕྲེང་བ་སྤེལ་ལེགས་ཡིད་འོང་རྣམས་ཀྱིས་མཆོད། ཟེར་ད་ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་མེ་ཏོག་གི་མཆོད་པའི་སྐོར་དེ་མར་བསྟན་འོང་པའི་ཟེར་ཞུ་ནི་ལགས། ད་ཨ་ནི་འགྲེལ་བཤད་དེ་མར་ལས་ཡར་རྐྱབ་པ་ཅིན་གོ་བདེ་ཏོག་ཏོ་འོང་ནི་བཟུམ་སྦེ། དང་པོ་དེ་ར་མཆོད་ཟེར་མི་དེ་ད་མཆོད་ཟེར་མི་དེ་ད་མཆོད་པ་ཕུལ་ནི་ཨིན་ཟེརཝ་མས་པ་སྨོ་ལགས། ད་མཆོད་པ་ཕུལ་ནི་ཟེར་མི་དེ་མཆོད་པ་ཕུལ་བའི་གི་དངོས་པོ་མཆོད་པ་ག་ཅི་གི་མཆོད་པ་ཕུལ་ནི་སྨོ་ཟེརཝ་ད་ལུ་ཨ་ནཱ་ཡར་ལྟག་ལུ་ཡིད་འོང་བའི་ཟེར། ཡིད་འོང་བའི་མེ་ཏོག་མནྡ་ར་དང་པདྨ་དང་། ཨུཏྤལ་ལ་སོགས་དྲི་ཞིམ་ཐམས་ཅད་དང་། ཕྲེང་བ་སྤེལ་ལེགས་ཡིད་འོང་ཟེར། ཨ་ནི་དེ་ཚུ་གི་མཆོད་པ་ཕུལ་ནི་ཟེརཝ་མས། ད་ཡིད་འོང་བའི་མེ་ཏོག་མནྡ་ར་དང་ཟེར། ད་ཡིད་དུ་འོང་བའི་ཟེརཝ་མས། སེམས་ཁར་འབབ་པའི་གི་ཡིད་དུ་འོང་བའི་གི་མེ་ཏོག་མནྡ་ར་བ་ཟེར། ད་མེ་ཏོག་མནྡ་ར་བ་ཟེར་མི་དེ་ད་ལྷའི་ཡུལ་ལུ་མ་གཏོགས་མེད་ཟེར་དེ་སྦེ་གསུངསམ་མས། ད་ང་གིས་དེ་མཇལ་མ་མྱོང་། ད་ག་ཅི་བཟུམ་ཅིག་ཡོད་ག། ད་ཨ་ནི་ལྷའི་ཡུལ་ལུ་ཡོད་པའི་གི་མེ་ཏོག་མནྡ་ར་བ་དང་། དེ་བཟུམ་སྦེ་གི་ཏེ་མེ་ཏོག་པདྨ། མེ་ཏོག་ཨུཏྤ་ལ། མེ་ཏོག་ཀུ་མུ་ད། ཏེ་མེ་ཏོག་ཨུ་དུམ་ཝ་ར་ལ་སོགས་པའི་གི་ད་དྲི་ཞིམ་ཐམས་ཅད་དང་ཟེར་ག་ལས་ད་དྲི་མ་ཞིམ་ཏོག་ཏོ་ཡོད་པའི་གི་མེ་ཏོག་གི་རིགས་ཡོད་ཚད་མེད་ཚད་ག་ར་ཟེར། དེ་བཟུམ་སྦེ་ཕྲེང་བ་སྤེལ་ལེགས་ཡིད་འོང་རྣམས་ཀྱིས་མཆོད་ཟེར་ག་ལས་ད་ནོར་བུ་རིན་པོ་ཆེ་ལས་བཟོ་བཞག་པའི་གི་ཕྲེང་བ། ལེགས་ཤོམ་སྦེ་མ་ཕྲེང་བ་ཟེར་བ་ཅིན་ཕྱེངམ་ཅིག་ར། ད་མེ་ཏོག་དེ་ཚུ་གི་ཕྱེངམ་བཟོ་སྟེ་གི་ཕུལ་ནི་ཡོདཔ་རྒྱ་གར་གྱི་ནང་ན་ལུ་ད་ཨ་ནི་བཟུམ་གྱི་ལུགས་སྲོལ་ཤུགས་སྦེ་ར་ཡོད། ད་ང་བཅས་ར་མགྱོནམ་དེ་ཚུ་འོང་པའི་སྐབས་སུ་ལུ་ཏེ་མེ་ཏོག་ཕྱེངམ་བཟོ་ཞིནམ་ལས་ཏེ་ཕར་ལྟག་ཁོ་ལས་མར་དཔྱངས་སྦེ་ཨ་ནི་མཆོད་པ་ཕུལ་ནི་གི་ལུགས་སྲོལ་ལེ་ཤ་ཡོད། ད་ཨ་ནི་བཟུམ་དེ་ཚུ་ཡང་ཕྲེང་བ་སྤེལ་ལེགས་ཡིད་འོང་རྣམས་ཀྱིས་ཡིད་དུ་འོང་བའི་གི་ཏེ་མེ་ཏོག་གི་མཆོད་པ་དེ་ཚུ་ད་ཕུལ་ནི་ཨིན་གསུངསམ་མས། ད་ག་ལུ་ཕུལ་ནི་སྨོ་ཟེརཝ་ད་ལུ་ཐུབ་དབང་མཆོད་ནི་མཆོག་ལ་ཟེར། ད་མེ་ཏོག་གི་མཆོད་པ་དེ་ག་ལུ་ཕུལ་ནི་སྨོ་ཟེརཝ་ད་ལུ་ཨ་ནཱ་མཆོད་གནས་མཆོག་ལ་ཟེར་མི་མཆོད་གནས་མཆོག་ཟེར་མི་དེ་ཧེ་མ་འབག་འོང་པས། མཆོད་པ་ཕུལ་སའི་གི་གནས་མཆོག་ཏུ་གྱུར་པ། ཐུབ་པའི་དབང་པོ་དེ་ལ་ཟེར་བ་ཅིན་གོ་བདེ་ཏོག་ཏོ་སྦེ་འདུག་སྨོ། མཆོད་གནས་མཆོག་ཐུབ་དབང་དེ་ལ་ཟེར། མཆོད་པའི་གི་གནས་མཆོག་ཏུ་གྱུར་པ། ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ། ད་ཨ་ནི་མེ་ཏོག་གི་མཆོད་པ། དེ་ལས་ཕྲེང་བ་གི་མཆོད་པ་ལ་སོགས་པ་དེ་ཕུལ་ནི་ཨིན་གསུངསམ་མས། ད་མདོར་ན་མེ་ཏོག་གི་ཕྲེང་བ་དེ་ཚུ་རྒྱ་ཆེ་ཆེ་བཟོ་ཞིནམ་ལས་ད་མཆོད་པ་ཕུལ་ནི་ཨིན་གསུངསམ་མས། འོང་ཡ། ད་ ད་ཨ་ནེམ་ཅིག་གིས་མེ་ཏོག་གི་མཆོད་པ་དེ་ཞུ་ཚརཝ་ཨིན། ད་བདུན་པ་སྤོས་ཀྱི་མཆོད་པ་དེ་ཨིན། ད་སྤོས་ཟེར་མི་དེ་ཏེ་མ་མཁྱེནམ་ག་ནི་ཡང་མེད། ད་ང་བཅས་ར་ག་ཅི་ལོ་བདུག་སྤོས་ཟེར་མི་དེ་ར་ཨིན། ཏེ་ང་བཅས་ར་གི་མཆོད་བཤམས་ནང་ལས་ཕར་སྤོས་བདུག་སྤོས་བདུག་ཟེར་མི་ཅིག་སླབ་ནི་ཡོད། ད་ཨ་ནི་དེ་ར་ཨིན་སྤོས་ཟེར་མི་དེ། ད་ཨ་ནི་སྟོན་པའི་གི་གཞུང་དེ། སྤོས་མཆོག་ཡིད་འཕྲོག་དྲི་ངད་ཁྱབ་པ་ཡི། བདུག་པའི་སྤྲིན་ཚོགས་རྣམས་ཀྱང་དེ་ལ་དབུལ་ཟེར། ད་ཨ་ནི་ཚིག་རྐང་གཉིས་ཀྱི་ནང་འཁོད་ནང་ལུ་ཏེ་བདུག་པའི་གི་མཆོད་པ་དེ་མར་བསྟན་ནུག་པས་ཟེར་ཞུ་ནི་ལགས། ད་ང་བཅས་སྤོས་འདི་ཚུ་ཡང་ད་རེས་ནངས་པ་ང་བཅས་ར་གིས་ཉོ་ནི་ཏི་རུ་50་60་ཅིག་བྱིན་སྦེ་ཐོབ་དོ་གི་ཏེ་སྤོས་བཟུམ་སྦེ་མེན་པར་སྤོས་མཆོག་ཏུ་གྱུར་པ་གནམ་མེད་ས་མེད་ཀྱི་ལེགས་ཤོམ་ད་ཙན་དན་དང་དེ་ལས་ཨ་གུ་ར་ཟེར་མི་དང་ད་བཟུམ་སྦེ་གི་ད་དྲི་ཞིམ་གྱི་ཤིང་གི་རིགས་ལ་སོགས་པའི་གི་ད་སྦྱོར་ཞིནམ་ལས་བཟོས་བཞག་པའི་གི་ཏེ་སྤོས་མཆོག་ཏུ་གྱུར་པ། ད་ཨ་ནི་དྲི་འདི་ཏེ་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་སྟོང་གསུམ་ཀུན་ནང་ལུ་ཁྱབ་ཚུགས་པའི་གི་དྲི་མ་ཞིམ་པོ་དྲིམ་ཞིམ་ཏོང་ཏོ་ཡོད་པའི་གི་སྤོས་ཀྱི་རིགས་འདི་ཚུ་ད་མཆོད་པ་ཕུལ་དགོ་ཟེརཝ་མས་ཨ་ནཱ། སྤོས་མཆོག་ཡིད་འཕྲོག་དྲི་ངད་ཁྱབ་པ་ཡི། སྤོས་མཆོག་ཏུ་གྱུར་པ་ཡིད་འཕྲོག་ཟེར་བ་ཅིན་ད་སྤོས་ཀྱི་དྲི་མ་འདི་སྣོམ་འོང་པའི་སྐབས་སུ་ད་རང་གི་སེམས་འདི་ཨ་ནི་དྲི་མ་གི་དབང་དུ་འགྱུར་མི་འདི་ལུ་ཡིད་འཕྲོག་པ་ཟེར་སླབ་ཨིན། དྲི་ངད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དྲི་ཞིམ་པ། ཁྱབ་པ་ཡི་ཟེར་མི་འདི་ཁྱབ་ཚུགས་མི་ག་ཏེ་ལུ་སྟོང་གསུམ་ཀུན་ནང་ལུ་ཁྱབ་ཚུགས་མི་གི་དྲི་མ། བདུག་པའི་སྤྲིན་ཚོགས་རྣམས་ཀྱང་དེ་ལ་འབུལ་ཟེར། བདུག་པའི་སྤྲིན་ཚོགས་ཟེར་བ་ཅིན་ད་ང་བཅས་སྤོས་འདི་མར་ཕུལ་འོང་པའི་སྐབས་སུ་དེ་ལས་ཨ་ནཱ་ལས་དུ་བ་འཐོན། ཏེ་དུ་བ་ལས་འཐོན་ཏེ་གི་སྦེ་དུ་བ་འདི་ཨ་ནི་སྦེ་ཡར་ལུ་ཏེ་བཀོ་ཞིནམ་ལས་དེ་ལས་ནམ་མཁའ་ཟེར་ནི་ནམ་མཁའ་ལུ་ད་ང་བཅས་ར་ས་སྨུག་ཡོད་དོ་བཟུམ་སྦེ་གི་ཅིག་འོང་ནི་ཡོདཔ། ད་ཨ་ནི་ཚུ་གི་སྤྲིན་དང་ཚོགས་འདྲ་བ་གི་བདུག་པའི་གི་སྤྲིན་ཚོགས་པ་དེ་ཚུ་ཡང་ད་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་ཕུལ་ནི་ཨིན་གསུངསམ་མས། ད་ལྟ་དབུལ་དབུལ་ཟེར་མི་དེ་མ་འོངས་པ་གི་ཚིག་ཨིན། ཕུལ་འབུལ་དབུལ་ཟེར། ད་ཨ་ནི་དེ་མ་འོངས་པ་གི་ཚིག་དེ་ཕུལ་ནི་ཨིན་ཟེར་བའི་དོན་དག་ཨིན། འོང་ཡ། དེ་ལས་ད་བརྒྱད་པ། ཞལ་ཟས་ཀྱི་མཆོད་པ། ཞལ་ཟས་བཟའ་བཏུང་སྣ་ཚོགས་བཅས་པ་ཡི། ལྷག་ཤོས་རྣམས་ཀྱང་དེ་ལ་དབུལ་བར་བགྱི། ད་ཞལ་ཟས་རོ་བརྒྱ་ལྡན་པ། ད་ང་བཅས་ར་ད་ཞལ་ཟས་ཟེར་བ་ཅིན་ད་བཟའ་ནི་འཐུང་ནི་གི་རིགས་འདི་མས། ཞལ་ཟས་བཟའ་བཏུང་ཟེར་བ་ཅིན་ད་ང་བཅས་ར་བཞེས་ནི་གི་བཟའ་ནི་དང་འཐུང་ནི་རྣམ་པ་སྣ་ཚོགས་དང་བཅས་པའི་གི་སྒོ་ལས་སྦེ་ཟེརཝ་མས། ལྷག་ཤོས་རྣམས་ཀྱང་ལྷག་ཤོས་ཟེར་བ་ཅིན་ད་ལྷ་ལུ་ཕུལ་བའི་གི་རྫས་འདི་ཚུ་སླབ་ཨིན། ལྷ་ཡི་རྫས་འདི་ཚུ། ཨ་ནི་འདི་ཚུ་ཡང་ད་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་འདི་ཚུ་ལུ་ཕུལ་ནི་ཨིན་གསུངསམ་མས། ཞལ་ཟས་ཀྱི་མཆོད་པ་འདི་ཨིན་མས། ད་ཨ་ནི་འབདཝ་ད་ལུ་ད་ཞལ་ཟས་རོ་བརྒྱ་ལྡན་པ་ཞལ་ཟས་མཆོག་ཏུ་གྱུར་པ་ཅིག་ཕུལ་དགོ་པས། ད་ད་རེས་ནངས་པ་ང་བཅས་ར་ཏེ་ཁྱོད་ཞལ་ཟས་ཀྱི་མཆོད་པ་ཕུལ་འོང་པའི་སྐབས་སུ་ཏེ་ཚོདམ་ད་རྣམ་པ་བཞི་དེ་ཅིག་བཟོ་བ་ཅིན་ཏེ་ད་ཚོདམ་རྣམ་པ་གསུམ་དེ་ཅིག་དེ་རང་བཟའ། ཏེ་ཚོདམ་རྣམ་པ་གཅིག་ཙམ་ཅིག་ཡང་དཀོན་མཆོག་ལུ་ཕུལ་སྦེ་ཏེ་དེ་སྦེ་འབད་ནི་ཡོད་སྨོ་ཤིག། ང་བཅས་ཆ་ཁྱབ་ཀྱིས་ད་བསོད་ནམས་མ་དག་པ་ལས་མ་དག་པའི་གི་ལས་ངན་པ་མི་ང་བཟུམ་ཏེ་ང་བཅས་ཆ་ཁྱབ་ཨ་ནི་སྦེ་ཨིན་པས། ཏེ་ངོ་མ་འབད་བ་ཅིན་ཏེ་ད་ཞལ་ཟས་རོ་བརྒྱ་ལྡན་པ་མཆོག་ཏུ་གྱུར་པ་ཏེ་ག་དེམ་ཅིག་ཡོད་དེ་འབད་ས་ཅི་རུང་དང་པ་ལེགས་ཤོམ་དེ་དཀོན་མཆོག་ལུ་ཕུལ། དེ་ལས་ད་དེ་ལྷག་མཇུག་ལུས་སོང་བ་ཅིན་འབདན་ཏེ་རང་ཞུ་ཟ་ནི་ཨིན་པས་པ། དེ་འབདཝ་ད་ལུ་ཏེ་ད་ག་ཅི་ལོ་ཁག་ཆེ་ནི་དེ་བླམ་ཆེ་བླམ་བ་རང་ཆེ་ཟེར་སླབ་དོ་བཟུམ་སྦེ་དེ་ལས་ད་དང་པ་དང་པ་ལེགས་ཤོམ་དེ་རང་ཟ་ནི་སྦེ་བཞག། དེ་ལས་ཨ་ཙི་ཅིག་དེ་ཡང་དཀོན་མཆོག་ལུ་མཆོད་པ་ཕུལ་ཟེར་ཏེ་དེ་སྦེ་འབད་ནི་འདུག། ཏེ་ངོ་མ་འབད་བ་ཅིན་དེ་སྦེ་མེན་པས། ད་ཅི་ཞུ་དོ་བཟུམ་སྦེ་ཏེ་དང་པ་ར་དཀོན་མཆོག་ལུ་ཏེ་ད་ཡོད་ཚད་མེད་ཚད་ཅིག་ཕུལ། དེ་ལས་ཏེ་ད་རང་ཞུ་ཟ་དགོ་ནི་ཨིན་པས་པ། ཏེ་དེ་འབདཝ་ད་ཏེ་ད་ལས་དང་ཉོན་མོངས་པ་གི་སྒྲིབ་པ་དག། ག་ཅི་ལོ་ལས་དང་ཉོན་མོངས་པ་གི་སྒྲིབ་པ་གི་དབང་དུ་ཐལ་ཞིནམ་ལས་ཏེ་ནམ་ར་འབད་རུང་ཏེ་ད་ང་ང་ཟེར་མི་གི་ང་དང་ང་རའི་འཛིན་པ་བདག་དང་བདག་གིར་འཛིན་པ་ལ་སོགས་པ་ཡོད་པ་ལུ་བརྟེན་ཏེ་གི་སྦེ་ཏེ་ད་དང་པ་དེ་རང་ཏེ་རང་ཁག་ཆེ་ཟེར་ཏེ་གཞན་བ་རང་ཁག་ཆེ་ཟེར་སླབ་དོ་བཟུམ་སྦེ་ཏེ་ནམ་ར་འབད་རུང་ཏེ་དང་པ་ར་རང་ཟ་ནི་གི་རྩིས་རྐྱབ་སྟེ་གི་སྦེ་ཏེ་དེ་སྦེ་འགྱོཝ་ཨིན་པས་ང་བཅས་ཆ་ཁྱབ། ཏེ་ད་ཨ་ནི་ཚུ་ཏེ་ལས་མ་དག་པའི་གི་རྟགས་རང་ཨིན་པས། འོང་ཡ། ད་ཞལ་ཟས་ཟེར་ག་ལས་ད་ང་བཅས་ར་བཟའ་ནི་འཐུང་ནི་གི་རིགས་ད་ཕུལ་ནི་འདི་ར་ཨིན། ད་དཔེར་ན་ཤིང་ཏོག་གི་རིགས་ཕུལ་ནི་ཡོད་རུང་དེ་བཟུམ་སྦེ་གི་ད་ང་བཅས་ར་བཞེས་སྒོ་གི་རིགས་འདི་ཚུ་ད་རྣམ་པ་སྣ་ཚོགས་ད་དཀར་ཟས་ཀྱི་རིགས་འདི་ཚུ་ད་ཤ་ཁྲག་གི་རིགས་འབདན་ཏེ་མཆོད་པ་ཕུལ་ནི་མི་འོང་། གནམ་མེད་ས་མེད་ཤ་ཁྲག་གི་རིགས་མཆོད་པ་ཕུལ་བཏུབ་ཟེར་གཞུང་ག་ཏེ་ནང་ལས་ཐོན་ནི་མེད། ལྷག་པར་དུ་སངས་རྒྱས་བཅོམ་ལྡན་འདས་ཟེར་མི་དེ་སེམས་ཅན་ཐམས་ཅད་ཏེ་རང་གི་བུ་དེ་བཟུམ་སྦེ་རང་གི་ཕ་མ་ཉིད་དུ་གཟིགས་པའི་གི་ཏེ་ད་ཐུགས་རྗེ་ཆེན་པོ་ཨིན། ད་ཨ་ནི་འབདཝ་ད་ལུ་ཏེ་རང་གི་ཕ་མ་གི་ཤ་ཁྲག་དེ་ཏེ་རང་གི་བུ་གཞི་ལུ་མཆོད་པ་ཕུལ་བ་ཅིན་ཏེ་དེ་སྦེ་མི་བཏུབ་འོང་ཟེར་དེ་སྦེ་མནོ་བསམ་བཏངམ་མས། དེ་བཟུམ་སྦེ་གི་ད་སངས་རྒྱས་བཅོམ་ལྡན་འདས་ཀྱི་མདོ་དང་དེ་བཟུམ་སྦེ་གི་དེའི་རྗེས་འབྲང་མཁས་པ་བསྟན་བཅོས་དེ་ཚུ་གི་ནང་ན་ལུ་ཏེ་ཤ་བཟའ་མ་བཏུབ་པ་དང་ཤ་ཕུལ་དུ་མ་རུང་བའི་གི་ལོ་རྒྱུས་ལེ་ཤ་ཡོད། ཏེ་ཨ་ནི་འབད་ནི་དེ་གིས་ཤ་ཡི་རིགས་དེ་ཚུ་ཏེ་མཆོད་པ་དེ་མ་ཕུལ་བ་ཅིན་ལེགས་ཤོམ་ཡོད་ཟེར་ཞུ་ནི། ད་དཀར་ཟས་གཙང་ཏོག་ཏོ་གི་རིགས་དེ་ཏེ་ད་མཆོད་པ་ཕུལ་ཚུགས་པ་ཅིན་ཏེ་ལེགས་ཤོམ་ཡོད་ཟེར་ཞུ་ནི། ད་དེ་མེན་པར་ཁྲག་དང་རྣག་ཁམས་ལོག་སི་སི་དེ་ཚུ་ཕུལ་བ་ཅིན་ད་ཚོགས་རྫོགས་ནི་མེན་པར་འབད་ཞིནམ་ལས་ཏེ་མནག་སོང་ནི་གི་ཉེན་ཁ་ཡོད་ཟེར་དེ་སྦེ་ཞུ་ནི། དོན་ཚན་ནག་པོ་གིས་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ཞལ་ཟས་ཀྱི་མཆོད་པ་དེ་ཞུ་ཚརཝ་ཨིན། ད་དགུ་པ་སྒྲོན་མེ་གི་མཆོད་པ། ད་སྒྲོན་མེ་ཟེར་བ་ཅིན་མར་མེ་དེ་མས། གསེར་གྱི་པདྨ་ཚར་དུ་དངར་བ་ཡི། རིན་ཆེན་སྒྲོན་མེ་རྣམས་ཀྱང་དབུལ་བར་བགྱི། ཟེར་ད་ནོར་བུ་རིན་པོ་ཆེ་ད་རྣམ་པ་སྣ་ཚོགས་པའི་གི་སྒྲོན་མེ་ད་མར་མེ་གི་རིགས་དེ་ཚུ་ཡང་ད་མཆོད་པ་ཕུལ་ནི་ཨིན་གསུངསམ་མས། ད་གསེར་གྱི་པདྨ་ཚར་དུ་དངར་བ་ཟེར་གསེར་གྱི་པདྨ་ཟེར་བ་ཅིན་ང་བཅས་ར་ད་མར་མེ་གི་ཀོང་བུ་ཟེར་མི་དེ་མས། ཏེ་ནམ་རྒྱུན་དུ་ང་བཅས་ད་རེས་ནངས་པ་འབྲུག་ལུ་ད་གསེར་ཀོང་ལོ་དངུལ་ཀོང་ལོ་ཟེར་མི་ཚུ་ཏེ་ལེ་ཤ་འདུག། ཏེ་དགོ་པས་ཨིན་པས། དཔེ་ཆ་དེ་ཚུ་ནང་ལུ་མཇལ་སྦེ་འབདཝ་ད་ལུ་ཏེ་མ་ང་བཅས་ར་མར་མེ་ཀོང་བུ་དེ་ཏེ་ད་གསེར་དང་དངུལ་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པའི་གི། དེ་ལས་ཁོ་བཟོ་ལྟ་འབད་བ་ཅིན་མེ་ཏོག་པདྨ་གི་བཟོ་ལྟ་སྦེ་དགོཔ་ཨིན་པས་ངོ་མ་འབད་བ་ཅིན། ཏེ་ད་རེས་ནངས་པ་ང་བཅས་འབྲུག་ལུ་འབད་བ་ཅིན་ཏེ་ད་བཟོ་ལྟ་དེ་གནམ་མེད་ས་མེད་མེ་ཏོག་པདྨ་བཟུམ་ར་འདི་གནམ་མེད་ས་མེད་མཐོང་ནི་མིན་འདུག། ཏེ་ངོ་མ་ད་རྒྱ་གར་དེ་ཚུ་ནང་ལུ་འབདཝ་ད་ལུ་ད་ལྟོ་ང་བཅས་ནང་ལུ་ང་བཅས་འབྲུག་ལུ་ཡོད་དོ་བཟུམ་སྦེ་མིན་འདུག་ཀོང་བུ་དེ་ཚུ། ཏེ་རོགས་མ་མེ་ཏོག་པདྨ་གི་བཟོ་ལྟ་སྦེ་བཟོ་ཞིནམ་ལས་ཏེ་ཨ་ནཱ་ལུ་དོང་ཆུང་ཀུ་ཅིག་སྦེ་ཏེ་ཨ་ནཱ་ལུ་དོང་རེ་དེ་བཙུགས་སྦེ་ཏེ་ཨ་ནི་སྦེ་ཕུལ་ས་དེ་སྦེ་མཇལ་ཡི། ཏེ་ཨིན་རུང་ཡང་འཛོལ་བ་མེད་འགལ་བ་མེད་མ་བཏུབ་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཕུལ་ནི་གི་ཀོང་བུ་དེ་ཚུ་ཡང་གསེར་ཀོང་དངུལ་ཀོང་ལ་སོགས་པ་གསུངསམ་མས། གསེར་གྱི་པདྨ་ཚར་དུ་དངར་བ། ཚར་དུ་དངར་བ་ཟེར་བ་ཅིན་ཕར་ལན་བསྒྲིགས་བཞག་པའི་དེ་ལུ་སླབ་པའི་གི། ཨ་ནི་སྦེ་འཇའ་ཆི་ཆི་སྦེ་བསྒྲིགས་ཞིནམ་ལས་ཏེ་ནོར་བུ་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པའི་གི་སྒྲོན་མེ་དེ་ཚུ་ཡང་མཆོད་པ་ཕུལ་དགོ་ཟེར་གསུངསམ་མས། ད་དེ་ཚུ་གི་རིགས་དེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཀྱི་ལེགས་ཤོམ་སྦེ་དེ་སྦེ་མཛད་དེ། ཏེ་ད་ང་བཅས་ར་མར་མེ་ཕུལ་ས་གི་ས་གོ་ནང་སྦེ་དེ་སྦེ་ས་ཅི་རུང་ཏེ་གྱལ་དེ་ཚུ་ལེགས་ཤོམ་སྦེ་ཕར་བསྒྲིགས་ཏེ་གཙང་ཏོག་ཏོ་སྦེ་ད་ཚད་དང་ལྡན་ཏོག་ཏོ་སྦེ་ཏེ་དེ་སྦེ་ཕུལ་ས་མཇལཝ་མས། ཏེ་ཡོད་མི་དེ་ཚུ་གིས་གསེར་ཀོང་དང་དངུལ་ཀོང་དེ་ཚུ་ནང་ཕུལ། ཏེ་མེད་མི་དེ་ཚུ་གིས་ཟངས་ཀོང་དང་དེ་ལས་ད་ཏིང་ཀོང་ལ་སོགས་པའི་གི་ནང་ན་ལས་ཕར་ད་ཕུལ་ས་དེ་སྦེ་མཇལཝ་མས། ཏེ་དེ་ཚུ་ཡང་ང་བཅས་ར་གི་རང་རང་སོ་སོ་གི་ནུས་པ་དང་བསྟུན་ཏེ་གི་སྦེ་རང་གི་འབྱོར་པ་དང་བསྟུན་ཏེ་གི་ཕུལ་ད་པ་ལུ་མ་བཏུབ་མེད། ཏེ་ད་ཨིན་ཅི་མིན་ཅི་ར་གསེར་དང་དངུལ་དགོ་ཟེར་མེད། ཏེ་འབད་ཚུགས་པ་ཅིན་གསེར་དང་དངུལ་གྱི་ཀོང་བུ་ནང་ཕུལ་ནི་ཨིན་པས། ཏེ་འབད་མ་ཚུགས་པ་ཅིན་ཏེ་ད་ཟངས་དང་ལྕགས་དེ་ཚུ་ནང་ཕུལ་ཏེ་གི་འབད་ས་ཅི་རུང་ཏེ་གནམ་མེད་ས་མེད་ཀྱི་འགལ་བ་ར་མེད། ཏེ་something is better than nothing ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་ལྕགས་དང་ཟངས་དེ་ཚུ་གི་ནང་ན་ལུ་ད་མར་མེ་དེ་ཚུ་གི་མཆོད་པ་ཕུལ་ཏེ་འབད་ས་ཅི་རུང་ཏེ་བཏུབ་པས་ཨིན། ཏེ་དེའི་སྐབས་སུ་ལུ་ཧིང་སངས་ས་གཙང་ཏོག་ཏོ་ཏེ་ཨ་ནི་བཟུམ་སྦེ་དེ་ལས་ག་ཅི་ལོ་མར་དེ་ཚུ་གི་རིགས་འབད་དེ་འབད་ས་ཅི་རུང་གནམ་མེད་ས་མེད་ཀྱི་ལེགས་ཤོམ་གྱི་རིགས་དེ་ཚུ་ཏེ་ཕུལ་ཚུགས་པ་ཅིན་ཏེ་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། འོ་གསེར་གྱི་པདྨ་ཚར་དུ་དངར་བ་ཟེར། ད་གསེར་གྱི་པདྨ་ཟེར་བ་ཅིན་ད་གསེར་ལས་གྲུབ་པའི་གི་ཀོང་བུ་དེ་ཚུ་ཚར་དུ་དངར་བ་ཟེར་བ་ཅིན་ལན་ཨ་ནི་གྲལ་ལེགས་ཤོམ་སྦེ་བསྒྲིགས་ཞིནམ་ལས་ཏེ་ནོར་བུ་རིན་པོ་ཆེ་རྣམ་པ་སྣ་ཚོགས་ཀྱིས་བཞག་པའི་གི་སྒྲོན་མེ་གི་རིགས་དེ་ཚུ་ཡང་ཏེ་སྒྲོན་མེ་ཟེར་བ་ཅིན་མར་མེ། ཨ་ནི་དེ་ཚུ་ཡང་ཏེ་མཆོད་པ་ཕུལ་དགོ་ཟེར་གསུངསམ་མས། མཆོད་པ་ཕུལ་ནི་གསུངསམ་མས། དེ་ལས་བཅུ་པ། ས་གཞི་གི་མཆོད་པ། ད་ལ་ང་བཅས་ས་གཞི་སའམ་ས་གཞི་གི་མཆོད་པ་དེ་ཚུ་ཡང་ཕུལ་དགོ་གསུངསམ་མས། ད་སའམ་ས་གཞི་གི་མཆོད་པ་ཕུལཝ་ད་ལུ་ཏེ་ད་ས་གཞི་ག་ཅི་སྨོ་ད་བེད་སྤྱོད་མེད་མི་ཨིང་སྐད་ནང་འབད་བ་ཅིན་ཡུསི་མེད་མི་ད་ཕར་བཟའ་མ་བཏུབ་པའི་གི་ས་གཞི་དེ་ཚུ་མེན་པར་འབད་ཞིནམ་ལས་ད་ས་གཞི་གི་ལེགས་ཤོམ་ཡོད་མི་གི་རིགས་དེ་ཚུ་ད་ཡང་མཆོད་པ་ཕུལ་དགོ་ཟེར་ཡང་ན་གསུངསམ་མས། ས་གཞི་བསྟར་བ་སྤོས་ཀྱིས་བྱུགས་པ་འདིར། མེ་ཏོག་ཡིད་འོང་སིལ་མ་བཀྲམ་པར་བགྱི། ཟེར་ད། ད་ས་གཞི་ཟེར་བ་ཅིན་ད་ང་བཅས་ར་སའམ་ས་གཞི་འདི་ར་མས། བསྟར་བ་ཟེར་བ་ཅིན་ད་ས་གཞི་འདི་ཚུ་རྡོ་དང་དེ་ལས་མཐོ་དམན་མ་མཉམ་པ་མཐོ་དམན་ད་ཨ་ནི་སྦེ་ལ་ལུ་ཡར་སྦེ་ལ་ལུ་མར་སྦེ་ད་ཨ་ནི་སྦེ་ཙག་ཙུག་སྦེ་མེན་པར་འབད་ཞིནམ་ལས་ད་བསྟར་བ་ཟེར་ག་ཅིན་ཁ་ཙ་ཞུ་དོ་བཟུམ་སྦེ་ཁོད་སྙོམས་པོ་སྦེ་ད་ཨ་ནི་སྦེ་ཐང་སྦེ་ཁོད་སྙོམས་ཏོག་ཏོ་ཡོདཔ་ས་གཞི་བསྟར་བ་ཟེར། ད་ཨ་ནི་འདི་ཚུ་ཡང་སྤོས་ཀྱིས་བྱུགས་པ་འདིར་ཨ་ནི་འདི་ཚུ་ནང་ལུ་བསང་དང་དྲིམ་ཞིམ་ཏོང་ཏོ་གིས་བདུག་ཞིནམ་ལས་དེ་ལས་ཨ་ནི་གི་ནང་ན་ལུ་མེ་ཏོག་ཡིད་འོང་སིལ་མ་བཀྲམ་པར་བགྱི་ཟེར་ཡིད་དུ་འོང་བའི་གི་མེ་ཏོག། ད་སིལ་མ་ཟེར་བ་ཅིན་ཏེ་གནམ་མེད་ས་མེད་ལེ་ཤ་མེན་མེན་པར་འབད་ཞིནམ་ལས་ཏེ་མེ་ཏོག་ཨ་ཙི་རེ་ཨ་ཙི་རེ་ཐོག་ཁ་ལུ་བཀྲམ་ཞིནམ་ལས་དེ་ལས་ད་ཨ་ནི་ས་གཞི་དེ་ཡང་ད་དཀོན་མཆོག་གསུམ་དེ་ཚུ་ལུ་ཏེ་མཆོད་པ་ཕུལ་དགོ་ཟེར་གསུངསམ་མས། ད་རུང་ཏེ་ད་སྔོན་དང་ཕུ་འབདཝ་ད་ལུ་ད་ས་གཞི་དེ་ཚུ་ཏེ་ཡར་དགོན་སྡེ་དང་བླམ་དེ་ཚུ་ལུ་ཏེ་ས་གཞི་ཕུལཝ་ད་ལུ་ཏེ་དང་པ་ར་ཏེ་ཕར་རྩང་དང་རྡོ་དེ་ཚུ་ཡོད་པ་ཅིན་ཏེ་དེ་ཚུ་ག་ར་ཕར་ཧིང་སངས་ས་བཟོ། དེ་ལས་ཨ་ནཱ་ལུ་བསང་བཏང་། དེ་ལས་རུང་བླམ་དེ་ཚུ་མར་བཞུགས། དེ་ལས་ཏེ་ད་ ཡ་བླམ་འདི་ཚུ་ལུ་མཆོད་པ་འདི་ག་ཅི་ལོ་ས་གཞི་འདི་ཚུ་དེ་སྦེ་ཕུལ་སྲོལ་འདུག་པ་དེ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་རོགས་ནཱ་དཔེ་ཆ་ནང་ར་དེ་སྦེ་གསུངས་བཞག་ནུག། ཏེ་ང་བཅས་ཆ་ཁྱབ་ཀྱིས་འབད་དེ་འབད་ས་ཅི་རུང་ཏེ་ས་གཞི་འདི་ཚུ་ཏེ་དགོན་སྡེ་ཁག་དང་གྲྭ་ཚང་ད་ལས་ད་བླམ་འདི་ཚུ་ལུ་ཕུལ་བའི་སྐབས་སུ་ལུ་ཏེ་དང་པ་ར་ས་གཞི་འདི་བཟའ་བཏུབ་འདུག་ག་མི་བཏུབ་ག་ལག་ལེན་འཐབ་བཏུབ་པས་ག་མི་བཏུབ་པས་ག་བལྟ། ཏེ་ལག་ལེན་འཐབ་མ་བཏུབ་པ་ཅིན་ལག་ལེན་འཐབ་བཏུབ་བཟོ། ད་ཁོད་སྙོམས་པོ་སྦེ་བཟོ། དེ་ལས་ཧིང་སངས་ས་སྦེ་རྩང་འདི་ཚུ་ཡོད་པ་ཅིན་ཕར་བསལ། རྡོ་འདི་ཚུ་ཡོད་པ་ཅིན་ཕར་བཏོན་བཀོ། ཏེ་ད་ཕར་ལག་ལེན་འཐབ་ཆོག་ཆོག་བེད་སྤྱོད་བཏང་ཆོག་ཆོག་སྦེ་བཟོ། ཏེ་ཨ་ནི་གི་ནང་ན་ལུ་དེ་ལས་དྲི་ཞིམ་པའི་གི་སྤོས་ཀྱིས་བདུག། འོང་ཡ་དེ་བཟུམ་སྦེ་གི་བསང་བཏང་། དེ་ལས་ཨ་ནི་ཐོག་ཁ་ལུ་དེ་ལས་མེ་ཏོག་པདྨ་ལ་སོགས་པའི་གི་མེ་ཏོག་རྣམ་པ་སྣ་ཚོགས་ཅིག་ཏེ་དུམ་གྲ་རེ་བཀྲམ་ཞིནམ་ལས་དེ་ལས་བླ་མ་འདི་གདན་འདྲེན་ཞུ་ཞིནམ་ལས་ཏེ་ཨ་ནི་ས་གཞི་འདི་ཁྱོད་ར་ལུ་ཕུལ་ནི་ཟེར་ཨ་ནི་སྦེ་ཏེ་མཆོད་པ་དངོས་སུ་སྦེ་ཕུལ་ཚུགས་པ་ཅིན་རབ་བམ་མཆོག་ཏུ་གྱུར་པ་ཨིན། ད་དངོས་སུ་སྦེ་ཕུལ་མ་ཚུགས་ཏེ་འབད་ས་ཅི་རུང་ད་བློ་ཡིས་སྤྲུལ་ཞིནམ་ལས་ཏེ་ད་རང་གི་སེམས་ཀྱིས་སྤྲུལ་ཞིནམ་ལས་ཏེ་ཕུལ་བ་རེ་ཏེ་གནམ་མེད་ས་མེད་ཀྱི་ཚོགས་བསགས་སྒྲིབ་པ་སྦྱང་། ད་དེ་སྦེ་འབད་ནི་ལུ་ཕན་ཐོགས་ཡོད་ཟེར་གསུངས་མས། དེ་འབད་ནི་དེ་གིས་ཨ་ནི་ས་གཞི་གི་ལ་སོགས་པའི་མཆོད་པ་ཕུལ་དགོ་ཟེར་གསུངས་མས། དེ་ལས་11པ་ད་ཁང་བཟང་གི་མཆོད་པ་དེ། ད་ཁང་བཟང་ཟེར་བ་ཅིན་ང་བཅས་ར་ཟངས་མདོག་དཔལ་རི་ཟེར་སླབ་དོ་བཟུམ་སྦེ། དེ་བཟུམ་སྦེ་གི་ལྷ་ཡི་ཞིང་ཁམས་ཟེར་སླབ་དོ་བཟུམ་སྦེ། ད་ལྷ་ཡི་ཞིང་ཁམས་དང་འདྲ་བའི་གི་ཏེ་ད་ཁྱིམ་གནམ་མེད་ས་མེད་ཀྱི་ལེགས་ཤོམ་གྱི་རིགས་འདི་ཚུ་ཏེ་ད་ངོ་མ་ཕུལ་ཚུགས་པ་ཅིན་ཏེ་ཨང་ཀི་དང་པོ་ཨིན་པས། ཏེ་ངོ་མ་སྦེ་ཕུལ་མ་ཚུགས་པ་ཅིན་ཏེ་རང་གི་སེམས་ཀྱི་རྣམ་རྟོག་གི་བློ་གིས་སྤྲུལ་ཞིནམ་ལས་ཏེ་ད་མཆོད་པ་འདི་ཕུལ་ནི་ཨིན་པས། ད་བློ་ཡིས་སྤྲུལ་འོངམ་ད་ལུ་ཏེ་ད་ཟངས་མདོག་དཔལ་རི་བཟུམ་གྱི་བློ་ཡིས་སྤྲུལ། ཟངས་མདོག་དཔལ་རི་འདི་ཚུ་ག་ར་ནོར་བུ་རིན་པོ་ཆེ་འདི་ཚུ་གི་རྒྱན་ཆ་གིས་བཅིངས། ཨ་ནི་བཟུམ་འབད་ཞིནམ་ལས་ཏེ་ཕུལ་ཚུགས་པ་ཅིན་ལེགས་ཤོམ་ཨིན། ད་ཨ་ནཱ་ལུ་བསྟན་འོང་མས། ག་དེ་འབད་རུང་ཨ་ནཱ་གཞལ་མེད་ཕོ་བྲང་བསྟོད་དབྱངས་ཡིད་འོང་ལྡན། མུ་ཏིག་རིན་ཆེན་རྒྱན་འཕྱང་མཛེས་འབར་བ། དཔག་ཡས་ནམ་མཁའི་རྒྱན་གྱུར་དེ་དག་ཀྱང་། ཐུགས་རྗེའི་རང་བཞིན་ཅན་ལ་དབུལ་བར་བགྱི་ཟེར་གསུངས་མས། ད་དང་པ་ར་ཏེ་དབུལ་བར་བགྱི་ཟེར་ག་ལས་ཏེ་མཆོད་པ་འདི་ཕུལ་ནི་ཨིན་ཟེར་གསུངས་མས་པ་སྨོ། མཆོད་པ་འདི་ཕུལ་ནི་ཨིན་ཟེར། ད་མཆོད་པ་འདི་ག་ཅི་ཕུལ་ནི་སྨོ་ཟེརཝ་ད་ལུ་ཏེ་ད་གཞལ་མེད་ཕོ་བྲང་འདི་ཚུ་མཆོད་པ་ཕུལ་ནི་ཨིན་གསུངས་མས། ད་མཆོད་པ་འདི་ག་ལུ་ཕུལ་ནི་སྨོ་ཟེརཝ་ད་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་མཆོད་པ་ཕུལ་ནི་ཨིན་གསུངས་མས། ད་ཨ་ནི་གཞལ་མེད་ཕོ་བྲང་ཟེར་མི་འདི་ཏེ་ག་དེ་སྦེ་ཡོདཔ་ཨིན་ན། ད་ག་བཟུམ་ཅིག་དགོཔ་ཨིན་ན་ཟེར་བ་ཅིན་ཨ་ནཱ་བསྟན་འོང་མས། བསྟོད་དབྱངས་ཡིད་འོང་ལྡན། མུ་ཏིག་རིན་ཆེན་རྒྱན་འཕྱང་མཛེས་འབར་བ། དཔག་ཡས་ནམ་མཁའི་རྒྱན་གྱུར་དེ་དག་ཟེར་ཨ་ནི་བསྟན་འོང་མས། ད་ཨ་ནཱ་ལུ་ད་གཞལ་མེད་ཟེར་བ་ཅིན་ཚད་མེད་པ་ཟེར་བའི་དོན་དག་ཨིན། ད་ཁང་བཟང་གི་ཚད་གཞི་འདི་ཆུང་ཀུ་ཅིག་སྦེ་མེན་པར་འབད་ཞིནམ་ལས་ད་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་ཨིན་མས། ད་ཨ་ནི་གཞལ་མེད་ཟེར་བ་ཅིན་ཚད་མེད་པ་ཚད་བཟུང་དུ་མེད་པ་སྦོམ་སྦེ་ཟེར་བའི་དོན་དག་ཨིན་པས། སེམས་ཀྱིས་བསམ་མ་ཚུགས་པ་གི་ད་ཨ་ནི་གཞལ་མེད་ཕོ་བྲང་ཟེར། དེ་ལས་བསྟོད་དབྱངས་ཡིད་འོང་ལྡན་ཟེར་ག་ལས་དེ་ལས་ད་ཨ་ནི་ཕོ་བྲང་འདི་ཕུལ་བའི་སྐབས་སུ་ལས་ཡང་ཏེ་སྟོང་པ་སྟོང་རྐྱང་སྦེ་ཕུལ་ནི་མེན་པར་འབད་ཞིནམ་ལས་ད་ཨ་ནི་གི་ནང་ན་ལུ་མཆོད་པའི་གི་ལྷ་མོ་དེ་བཟུམ་སྦེ་གི་ལྷ་དང་ལྷ་མོ་གི་འདི་ཚུ་གི་ལྷ་དང་ལྷ་མོ་རྒྱ་ཆེ་ཆེ་འདི་ཚུ་གིས་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་བསྟོད་པའི་དབྱངས་ཀྱི་མཆོད་པ་ཕུལ། བསྟོད་དབྱངས་ཟེར་བ་ཅིན་བསྟོད་པའི་དབྱངས་ཀྱི་མཆོད་པ། ཡིད་འོང་ཡིད་དུ་འོང་བའི་གི་བསྟོད་པའི་དབྱངས་ཀྱི་མཆོད་པ་དང་ལྡན་པ་ཟེར་མས། དེ་ལས་མུ་ཏིག་རིན་ཆེན་རྒྱན་འཕྱང་མཛེས་འབར་བ་ཟེར། དེ་ལས་ད་ཨ་ནི་ཕོ་བྲང་གི་འདི་ཚུ་གི་ནང་ན་ལུ་འབད་རུང་ཕྱི་ཁ་ལས་འབད་དེ་གི་འབད་ས་ཅི་རུང་ད་མུ་ཏིག་བྱུ་རུ་གཡུ་གསེར་དངུལ་ཟངས་འདི་ཚུ་གི་ད་དེ་བཟུམ་སྦེ་གི་བཻ་ཌཱུརྱ་ལ་སོགས་པའི་གི་རྒྱན་ཆ་རྣམ་པ་སྣ་ཚོགས་ཅིག་ཕར་བཏགས་ཞིནམ་ལས་ཟེར་མས། མུ་ཏིག་རིན་ཆེན་མུ་ཏིག་རིན་ཆེན་རྒྱན་འཕྱང་མཛེས་འབར་བ་ཟེར་བ་ཅིན་ད་མུ་ཏིག་ལ་སོགས་པའི་གི་མུ་ཏིག་ནོར་བུ་རིན་པོ་ཆེ་ལ་སོགས་པའི་གི་རྒྱན་ཆ། འཕྱང་ཟེར་བ་ཅིན་མར་དཔྱངས་བཞག་པའི་དོན་དག་ཨིན། མཛེས་འབར་བ་ཟེར་མཛེས་ཟེར་བ་ཅིན་འཇའ་ཏོག་འཇའ་ཆི་ཆི་མཛེས་ཏོག་ཏོ། འབར་བ་ཟེར་བ་ཅིན་འོད་ཆེམ་ཆེམ་སྦེ་མཛེས་ཤིང་དེ་ལས་འོད་འབར་བ་ཡིད་དུ་འོང་བ་ཟེར་བའི། དཔག་ཡས་ནམ་མཁའི་རྒྱན་གྱུར་དེ་དག་ཀྱང་། དཔག་ཡས་པ་མཐའ་ཡས་མེད་པ། ད་ནམ་མཁའ་གི་རྒྱན་དུ་གྱུར་པའི་གི་གཞལ་མེད་ཀྱི་ཕོ་བྲང་འདི་ཚུ་ཡང་ཟེར་མས། ཐུགས་རྗེའི་རང་བཞིན་ཅན་ལ་དབུལ་བར་བགྱི། ཐུགས་རྗེ་གི་རང་བཞིན་ཅན་ཟེར་བ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་མས། ཏེ་ཁོང་ཚུ་ལུ་ཐུགས་རྗེ་གི་རང་བཞིན་ཅན་ཟེར་ཞུ་མི་འདི་ག་ཅི་སྨོ། ཏེ་ཁོང་ཚུ་གི་རྒྱུད་ལུ་ཡང་སྙིང་རྗེ་ཆེན་པོ་དུས་དང་ནམ་དང་ནམ་འབད་རུང་ཏེ་དུས་ནམ་དང་ནམ་འབད་རུང་ཏེ་ད་གཞན་དོན་ཁོ་ན་ལུ་དགོངས་ཏེ་བཞུགས་པའི་གི་ཏེ་ཐུགས་རྗེ་སྙིང་རྗེ་ཆེན་པོ་ཅིག་ཡོད་པ་ལུ་བརྟེན་ཏེ་ཏེ་ཐུགས་རྗེ་གི་རང་བཞིན་ཅན་ཟེར་ཞུཝ་ཨིན། ད་ཨ་ནི་འདི་ཚུ་ལུ་ཏེ་ད་གཞལ་མེད་ཀྱི་ཕོ་བྲང་འདི་ཚུ་ཏེ་མཆོད་པ་ཕུལ་ནི་ཨིན་གསུངས་མས། ད་ར་བློ་ཡིས་སྤྲུལ་ཏེ་ཕུལ་དགོ་པ་ལུ་བརྟེན་ཏེ་ཏེ་རང་གི་བློ་གི་རྣམ་རྟོག་གིས་ཏེ་ག་དེམ་ཅིག་འཇའ་ཆི་ཆི་ག་དེམ་ཅིག་མཛེས་ཏོག་ཏོ་ཏེ་ད་ཨ་ནི་སྦེ་བློ་ཡིས་སྤྲུལ་ཞིནམ་ལས་ཏེ་ཕུལ་རུང་ཏེ་མ་བཏུབ་མེད་ཟེར། འོ་དེ་སྦེ་ཞུ་ནི་ཨིན་ལགས། ད་ཁང་བཟང་གི་མཆོད་པ་འདི་ཞུ་ཚར་ཡི། ད་12པ་གདུགས་ཀྱི་མཆོད་པ་འདི་ཨིན་པས། ད་གདུགས་ཀྱི་མཆོད་པ་འདི་ཟེར་གདུགས་ཟེར་མི་འདི་མ་མཁྱེནམ་ག་ཡང་མེད། ཏེ་ང་བཅས་ར་སྤྱིར་བཏང་གདུགས་གདུགས་ཟེར་མི་འདི་ཉི་མ་ཉིམ་ཚཝ་ད་ལུ་ཉིམ་བཀབ་ནི་གི་གདུགས། དེ་ལས་ཆརཔ་རྐྱབ་ད་ལུ་ཆརཔ་བཀབ་ནི་གི་གདུགས་ཟེར། ད་ང་བཅས་ར་ ང་བཅས་ནཱ་བོད་སྐད་ནང་འབདཝ་ད་ལུ་ཆར་གདུགས་ཉི་གདུགས་ཟེར་སླབ་ཨིན། ད་ང་བཅས་རྫོང་ཁ་ནང་འབདཝ་ད་ལུ་ཉི་གདུགས་ལོ། དེ་བཟུམ་སྦེ་གི་ཏེ་ད་ཆར་གདུགས་ཟེར་ཏེ་དེ་སྦེ་སླབ་ནི་མིན་འདུག། གང་ལྟར་ཉི་གདུགས་ཟེར་དེ་སྦེ་སླབ་མས་སྨོ། ད་གང་ལྟར་ད་ང་བཅས་འབྲུག་རྒྱལ་ཁབ་ནང་བཞུགས་མི་ཚུ་གིས་མ་མཁྱེནམ་ག་ཡང་མེད། བླམ་འདི་ཚུ་བྱོན་འོང་པའི་སྐབས་སུ་ཏེ་སེར་ཕྲེང་འདི་ཚུ་སྒྲིག་འོངམ་ད་ལུ་དེ་ལས་གདུགས་འདི་མི་གཅིག་གིས་གདུགས་འབག་སྦེ་ཏེ་འོང་ནི་ཡོདཔ་སྨོ། ཏེ་ཨ་ནི་གདུགས་འདི་ངོ་མ་འབད་བ་ཅིན་ཏེ་ཉི་མ་བཀབ་ནི་དེ་ལས་ཆརཔ་བཀབ་ནི་གི་དོན་དག་ཨིན་པས་ཨ་ནི་འདི། ད་ཨ་ནི་ད་གདུགས་ཀྱི་མཆོད་པ་འདི་ཕུལ་དགོ་ཟེར་གསུངས་མས། ད་དེ་སྟོན་པའི་གི་གཞུང་དེ་ཨ་ནཱ། རིན་ཆེན་གདུགས་མཛེས་གསེར་གྱི་ཡུ་བ་ཅན། ཁོར་ཡུག་རྒྱན་གྱིས་རྣམ་པར་ཡིད་འོང་བརྒྱན། དབྱིབས་ལེགས་ལྟ་ན་སྡུག་པ་ཕྲེང་བ་ཡང་། རྟག་ཏུ་ཐུབ་དབང་རྣམས་ལ་དབུལ་བར་བགྱི་ཟེར། ད་དབུལ་བར་བགྱི་ཟེར་ད་ཕུལ་ནི་གསུངས་མས། ད་མཆོད་པ་དེ་ཕུལ་ནི་གསུངས་མས། ད་མཆོད་པ་དེ་ག་ལུ་ཕུལ་ནི་སྨོ་ཟེར་བ་ཅིན་ཐུབ་དབང་རྣམས་ལ་ཟེར་ཐུབ་པའི་དབང་པོ་རྫོགས་པའི་སངས་རྒྱས་ཀྱི་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ་ད་ཕུལ་ནི་གསུངས་མས། ད་མཆོད་པ་དེ་ཏེ་ད་རིས་ཚར་གཅིག་དེ་ལས་ནངས་པ་ཚར་གཅིག་སྦེ་ཨིན་ན་ཟེར་བ་ཅིན་མེན་གསུངས་མས། རྟག་ཏུ་ཟེར་དུས་དང་རྣམ་པ་ཀུན་ཏུ་སྦེ་ཏེ་ཕུལ་དགོ་གསུངས་མས། ད་མཆོད་པ་ག་ཅི་ཕུལ་ནི་སྨོ་ཟེརཝ་ད་ལུ་ད་རིན་ཆེན་གདུགས་མཛེས་གསེར་གྱི་ཡུ་བ་ཅན། ཁོར་ཡུག་རྒྱན་གྱིས་རྣམ་པར་ཡིད་འོང་བརྒྱན། དབྱིབས་ལེགས་ལྟ་ན་སྡུག་པ་ཕྲེང་བ་ཡང་ཟེར་ད་ཨ་ནི་གདུགས་ཀྱི་མཆོད་པ་དེ་ཕུལ་ནི་ཟེར་གསུངས་མས། ད་གདུགས་དེ་ད་རས་ཁམས་ལོག་སི་སི་གི་བཟོ་བཟོཝ་གི་གདུགས། དེ་བཟུམ་སྦེ་གི་ད་རྒྱུ་ཆ་ལེགས་ཤོམ་མེད་མི་གི་ད་དེ་ལས་བཟོ་བཞག་པའི་གི་གདུགས་དེ་ཚུ་གི་མཆོད་པ་ཕུལ་ནི་ན་ཟེར་བ་ཅིན་མེན་གསུངས་མས། ད་ཨ་ནཱ་རིན་ཆེན་གདུགས་ཟེར་ད་ནོར་བུ་རིན་པོ་ཆེ་ལས་གྲུབ་པའི་གི་གདུགས། མཛེས་ཟེར་བ་ཅིན་འཇའ་ཆི་ཆི་མཛེས་ཏོག་ཏོ་ཡིད་དུ་འོང་བ། དེ་ལས་གསེར་གྱི་ཡུ་བ་ཅན་ཟེར་བ་ཅིན་ད་གདུགས་འདི་ལུ་ཡང་ལགཔ་བཟུང་ནི་གི་ད་ང་བཅས་ར་ཡུ་བ། ད་ཡུ་བ་དབྱུག་པ་ཟེར་སླབ་སྨོ། ཨ་ནི་ཡུ་བ་འདི་དགོ་པ་དེ་ད་ཨ་ནི་ཡུ་བ་འདི་གསེར་གྱི་ཡུ་བ་སྦེ་བཟོ་དགོ་གསུངས་མས། གསེར་གྱི་ཡུ་བ། ཁོར་ཡུག་རྒྱན་གྱིས་རྣམ་པར་ཡིད་འོང་བརྒྱན་ཟེར་ག་ལས་ད་གདུགས་འདི་ཨ་ནེ་སྦེ་ཡོདཔ་ད་ལུ་ད་ཨ་ནི་མཐའ་འདི་ཚུ་བསྐོར་ར་ཨ་ནི་ཁོར་ཡུག་ཟེར་བ་ད་ཨ་ནི་མཐའ་འདི་ཚུ་ནང་ལུ་དེ་ལས་རྒྱན་ཆ་རྣམ་པ་རྒྱན་ཆ་གི་རྣམ་པ་ཡིད་དུ་འོང་བ་གི་ལེ་ཤ་ཅིག་གི་རྒྱན་ཆ་བཏགས་ཞིནམ་ལས་དེ་སྦེ་བཟོ་དགོ་གསུངས་མས། ད་རོགས་ད་རེས་ནངས་པ་ད་ང་བཅས་འབྲུག་ལུ་འདི་མ་མཇལ། ཏེ་ནཱ་འབདཝ་འདི་ཚུ་གིས་ཏེ་རོགས་དགོན་པ་ནང་ལས་ཕར་འབདཝ་ད་ལུ་ད་རིན་པོ་ཆེ་སྦོམ་འདི་ཚུ་ཏེ་གནམ་མེད་ས་མེད་རྩ་ཆེན་གལ་ཆེན་འདི་ཚུ་བྱོན་པའི་གི་སྐབས་ལུ་ཏེ་གདུགས་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ད་ཨ་ནེ་སྦེ་བཟོ་ས་དེ་སྦེ་མཇལ། ཏེ་ད་རོགས་གོས་ཆེན་གནམ་མེད་ས་མེད་ཀྱི་རྒྱུ་ཆ་ལེགས་ཤོམ་གྱིས་བཙེམས། དེ་ལས་མཐའ་བསྐོར་ཏེ་གི་སྦེ་དེ་ལས་མུ་ཏིག་དེ་ཚུ་གི་རྒྱན་ཆ་བཏགས་ཞིནམ་ལས་ད་འཇའ་ཆི་ཆི་དེ་སྦེ་བཟོ་ས་དེ་སྦེ་མཇལ། ཏེ་འདི་ཚུ་རོགས་ནཱ་རྒྱལ་སྲས་ཆེན་པོ་ཞི་བ་ལྷ་གི་སྤྱོད་འཇུག་གི་ནང་ལུ་དེ་སྦེ་གསུངས་བཞག་ནུག། ད་ཨ་ནི་ད་ཁྲིད་དེ་གི་སྦེ་རྟ་དྲངས་ཏེ་གི་སྦེ་དེ་སྦེ་བཟོ་དོ་མས། ད་ཨ་ནི་ནོར་བུ་རིན་པོ་ཆེ་ལས་གྲུབ་པའི་གི་གདུགས། མཛེས་ཟེར་བ་ཅིན་མཛེས་ཆེ་མཛེས་ཏོག་ཏོ་འཇའ་ཆི་ཆི། དེ་ལས་དབྱུག་པ་འདི་ཚུ་གསེར་གྱི་དབྱུག་པ། ཁོར་ཡུག་རྒྱན་གྱིས་རྣམ་པར་ཡིད་འོང་བརྒྱན་པ། དེ་ལས་ཁོར་ཡུག་དེ་ལས་ཨ་ནི་མཐའ་འདི་ཚུ་ནང་ལུ་ཏེ་ཡིད་དུ་འོང་བའི་གི་རྒྱན་ཆ་འདི་ཚུ་གིས་མར་བཏགས། དེ་ལས་དབྱིབས་ལེགས་ལྟ་ན་སྡུག་པ་ཟེར་ག་ལས་དེ་ལས་ཨ་ནི་གདུགས་ཀྱི་དབྱིབས་རྣམ་པ་འདི་ཚུ་ཡང་དེ་ལས་ཅོག་ཏོ་ལ་དེ་ལས་གཡོ་གཡོ་དེ་སྦེ་མེན་པར་འབད་ཞིནམ་ལས་འཇའ་ཆི་ཆི་སྦེ་དེ་ལས་མར་ག་ཅི་ལོ་རའུནཌ་ཟེར་འོང་མི་ང་བཅས་སྐོར་ར་འདི་ཚུ་ཨ་ནི་སྦེ་འཇའ་ཆི་ཆི་སྦེ་ཚད་གཞི་ལྡན་ཏོག་ཏོ་སྦེ་ད་ཡར་གཡོ་གཡོ་མར་གཡོ་གཡོ་ཨ་ནི་སྦེ་ཚུར་བསྐུམ་ཕར་བརྐྱང་ཨ་ནི་སྦེ་མེན་པར་འབད་ཞིནམ་ལས་ཟེར་མས། དབྱིབས་ལེགས་ཟེར་དབྱིབས་ཡང་དེ་བཟུམ་སྦེ་ལེགས་ཤོམ་སྦེ་ལྟ་ན་སྡུག་པ་ཟེར་ད་ཕར་བལྟཝ་ད་ལུ་ར་ཏེ་སེམས་ཁ་ལུ་འབབ་ཏོག་ཏོ་འཇའ་ཆི་ཆི་སྦེ་ཡོད་མི་དེ་ལུ་དབྱིབས་ལེགས་ལྟ་ན་སྡུག་པ། འགྲེང་བ་ཡང་ཟེར་བ་ཅིན་ད་འགྲེང་བ་ཟེར་མི་དེ་ཡར་གྱེན་དུ་འགྲེང་བ་ཟེར་བའི་དོན་དག་ཨིན། དཔེར་ན་ཏེ་ད་ནགས་ཚལ་འདི་ཚུ་གི་ཤིང་འདི་ཚུ་ཨ་ནེ་སྦེ་འགྲེང་འོངམ་ད་ལུ་དེ་ལས་ཆརཔ་འདི་ཚུ་ལེགས་ཤོམ་སྦེ་ཁོང་གིས་མཛད་ཞིནམ་ལས་ཏེ་ང་བཅས་ཆརཔ་འདི་ཚུ་བཀག་སྦེ་ཏེ་ཨ་ནི་ཤིང་གི་འོག་ལུ་སྡོདཔ་ད་ལུ་ཏེ་ཆརཔ་འདི་ཚུ་ཁོང་གིས་བཀག་ཚུགས་པས་གོ་ཤིག། དེ་བཟུམ་སྦེ་ཉི་མ་འདི་ཚུ་ཁོང་ཚུ་གིས་བཀག་ཚུགས་པས་གོ་ཤིག། ཨ་ནི་བཟུམ་སྦེ་ཏེ་ང་བཅས་གདུགས་འདི་ཚུ་ཡང་ཏེ་ཨ་ནེ་སྦེ་ཡོད་མི་ཏེ་དབྱིབས་ལེགས་ལྟ་ན་སྡུག་པ་འགྲེང་བ་གྱེན་དུ་འགྲེང་བ་ཨ་ནི་འདི་ཚུ་ཡང་དེ་ལས་རྟག་ཏུ་ཐུབ་དབང་རྣམས་ལ་འབུལ་བར་བགྱི་ཟེར། ཏེ་དུས་དང་རྣམ་པ་ཀུན་ཏུ་ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་ཏེ་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་མཆོད་པ་འདི་ཕུལ་ནི་ཟེར་གསུངས་མས། འོང་ཡ། ད་ཨ་ནེམ་ཅིག་གིས་བློ་ཡིས་སྤྲུལ་པའི་གི་མཆོད་པ་འདི་ད་ཞུ་ཚརཝ་ཨིན་ཟེར་ཞུ་ནི། ད་བློ་ཡིས་སྤྲུལ་པའི་གི་མཆོད་པ་12་འདུག་པ་སྨོ་ལགས། ད་ཐེངས་པ་བློ་ཡིས་སྤྲུལ་པའི་གི་མཆོད་པ་འདི་ཕུལ་འོང་པའི་སྐབས་སུ་ཏེ་ད་དངོས་སུ་སྦེ་ཕུལ་ཟེར་བའི་དོན་དག་མེན། ཏེ་ད་ག་ཅི་ལོ་རང་གི་སེམས་ཀྱི་རྣམ་རྟོག་གིས་ཏེ་ད་མཆོད་པའི་གི་རྫས་ཀྱི་རིགས་གནམ་མེད་ས་མེད་འཇའ་ཆི་ཆི་མཛེས་ཏོག་ཏོ་འདི་ཚུ་སྤྲུལ་ཞིནམ་ལས་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་དྲུང་དུ་ལུ་ཡང་ཏེ་རང་ཡོད་པའི་གི་མནོ་བསམ་བཏང་ཞིནམ་ལས་དེ་ལས་ད་ལུས་ངག་ཡིད་གསུམ་གྱི་གུས་ཞབས་ཆེན་པོ་སེར་སྣ་མེད་པའི་གི་ཐོག་ལས་ད་དེ་སྦེ་ཕུལ་དགོཔ་ཨིན་ཟེར་ཞུ་ནི་ལགས། འོང་ཡ། ད་ཨ་ནེམ་ཅིག་གིས་ད་ང་བཅས་ བློས་སྤྲུལ་པའི་གི་མཆོད་པ་དེ་ཏེ་ཞུ་ཚརཝ་ཨིན་ཟེར་ཞུ་ནི་ཨིན་ལགས། འོང་ལགས་སོ། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། འོང་ལགས་སོ། བཀའ་དྲིན་ཆེ།